ཡ་ད་དེ་སྲིད་ཏེ་ང་བཅས་ཀྱི་ཡར་བླ་མ་སྐུ་ཕྲེང་རིམ་པ་སྦེ་ད་ད་རེས་ནངས་པ་ད་གཙོ་བོ་འདི་ཚུ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་རྣམ་ཐར་རྒྱ་མཚོ་གི་སྙིང་པོ་མར་གོ་རིམ་སྦེ་བཤད་པའི་གི་སྐབས་ལུ་ཏེ་སྤྱིར་བཏང་གི་ཏེ་རྣམ་ཐར་དེ་གི་དོན་ཚན་རྣམ་པ་གསུམ་སྨོ་ལགས། ཏེ་ད་ཐོག་མར་དགེ་བ་བར་དུ་དགེ་བ་ཐ་མ་དགེ་བ་ཟེརཝ་ད་ལུ་ཏེ་ད་ཐོག་མར་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ་གཅིག་བཤད། བར་དུ་དགེ་བ་ད་སྐྱབས་མགོན་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་ཏེ་ད་ངོ་མ་འདི་མར་བཤད། ཏེ་ཐ་མ་དགེ་བ་དེ་གི་མཇུག་གི་དོན་བཤད་དེ་གི་སྦེ་གསུམ་ཡོད་པའི་གི་ནང་ལས་ཏེ་དང་པོ་ད་ལྟོ་ཐོག་མ་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ་འདི་བཤད་པའི་གི་སྐབས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་རིང་ཡུན་གྱི་གླེང་གཞི་དང་བར་མའི་གི་གླེང་གཞི་ཟེར་གཉིས་ཡོད་པའི་གི་ནང་ལས་ཏེ་ད་ལྟོ་རིང་ཡུན་གྱི་གླེང་གཞི་འདི་བཤད་པའི་གི་སྐབས་ཨིན། ད་རིང་ཡུན་གྱི་གླེང་གཞི་འདི་ནང་ལུ་ད་ད་ལྟོ་སྐབས་སུ་བབ་པ་ག་ཅི་གུ་ལྷོད་དེ་ཡོད་ཟེར་བ་ཅིན་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་དེ་སྲིད་ཨ་ནི་བཤད་པའི་སྒང་ཨིན་ལགས། ད་ཏེ་ཨ་ཙི་ཙི་ཏེ་མར་རྒྱས་པ་སྦེ་ཏེ་བཤད་དགོ་པའི་གི་ཁུངས་འདི་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཟེར་ཏེ་ད་ཡོངས་གྲགས་ཀྱི་ཏེ་དེ་སྦེ་ཆ་མཉམ་གྱིས་དེ་སྦེ་ཁས་ལེན་ཏེ་གི་སྦེ་ལྷག་པར་དུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ད་ད་ལྟོ་ག་ཅི་ལོ་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་ཏེ་ནཱ་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ད་ཆོས་སྡེ་མང་ཆེ་བ་ཆ་མཉམ་ར་ཏེ་ང་བཅས་ར་འབྲུག་པ་བཀའ་བརྒྱུད་པ་གི་ཏེ་ཡོངས་གྲགས་དེ་སྦེ་ཨིན་ལགས། ཨིན་རུང་དེ་ནང་ལུ་ཏེ་རྙིང་མའི་གི་ཆོས་སྐོར་འདི་ཚུ་ཡང་ཏེ་ད་ཉམས་སུ་ལེན་དང་ལེན་བཞིན་པ་ཏེ་ང་བཅས་ར་ཡར་བཀའ་བརྒྱུད་གོང་མ་ཏེ་ད་ཀུན་མཁྱེན་པདྨ་དཀར་པོ་གི་སྐབས་ལས་ར་ཏེ་བཀའ་རྙིང་ཟུང་དུ་འབྲེལ། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་གུ་རུ་དྲག་པོ་ཕུར་ཤམ་ཅན་གྱི་ཏེ་ད་དེ་ཚུ་ཡང་ཏེ་ད་ཀུན་མཁྱེན་རིན་པོ་ཆེ་ལུ་བཀའ་བབས། དེ་གིས་མ་ཚད་པར་ཏེ་ད་ཡར་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་ད་མར་འོག་ལས་ཐོན་འོང་ལགས། སྐབས་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས་ཏེ་ད་རྫོགས་ཆེན་པདྨའི་གི་སྙིང་ཐིག་ལ་སོགས་པ་ལེ་ཤ་ཅིག་བཀའ་བབས་ཏེ་གི་སྦེ་ཏེ་བཀའ་རྙིང་འདི་དེ་གི་སྐབས་ལས་ར་ད་ང་བཅས་ར་ཏེ་ད་ཟུང་འཇུག་སྦེ་ད་ཧ་ལམ་ཟུང་འབྲེལ་སྦེ་ར་ཉམས་སུ་ལེན་ཏེ་གི་ཡོད་ཟེར་ཞུ་ནི། ཏེ་ལྷག་པར་དུ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འབྲུག་ལུ་བྱོན་ཞིནམ་ལས་དེ་ལས་སྦེ་ཏེ་ཕར་པད་གླིང་གི་ཆོས་སྐོར་འདི་ཚུ་ཡང་གསན་བཞེས་མཛད། ལྷག་པར་དུ་དེ་ལས་ཏེ་སངས་རྒྱས་གླིང་པ་ལས་མར་བརྒྱུད་པའི་གི་སྦེ་ཏེ་ད་ང་བཅས་ར་གཏེར་མ་དེ་བཟུམ་སྦེ་ཏེ་ད་ཉང་གཏེར་གུ་རུ་དྲག་པོ་ད་ཨ་ནི་འདི་ཚུ་ཡང་ཆ་མཉམ་ར་ཏེ་བཞེས། ཏེ་ཕར་སྤ་རོ་སྟག་ཚང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་གནས་འདི་ཚུ་ཡང་བདག་གིར་བཞེས་ཏེ་གི་སྦེ་དེ་ནང་ལུ་ཡང་ཏེ་ད་ང་བཅས་ར་ཨོ་རྒྱན་དགོངས་འདུས་ཚེས་བཅུ་གི་སྒོ་ལས་སྦེ་ཏེ་ད་དགོངས་འདུས་ཀྱི་སྒྲུབ་པ་སྒྲུབ་ཆེན་འདི་ཚུ་བཙུགས་གནང་། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་ལུ་ཡང་ཏེ་ད་ག་ཅི་ལོ་སྟག་ཚང་དང་པོ་བར་དར་ཞིང་བར་དུ་རྒུད། ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེརཝ་ད་ལུ་ད་སྤ་རོ་སྟག་ཚང་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཧེ་མ་ཏེ་ད་རོགས་ཀཿཐོག་གི་ཏེ་ད་བདག་གིར་བཞེས་ཏེ་གི་སྦེ་ཀཿཐོག་གི་གནམ་མེད་ས་མེད་ཀྱི་སྒྲུབ་པའི་གི་སྡེ་ཏེ་དེ་ཚུ་དར་ཞིང་རྒྱས་ཏེ་གི་བྱུང་འདུག། ཨིན་རུང་བར་སྐབས་ཅིག་ལས་ཏེ་དེ་དག་ཐམས་ཅད་ཨ་ཙི་ཙི་མར་ཉམས་ཏེ་གི་སྦེ་ཏེ་ཉམས་ལ་ཁད་པའི་གི་སྐབས་དེ་ལུ་ཏེ་སླར་ཡང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་དེ་ལས་ཏེ་ཕར་སྤ་རོ་གི་ལུངམ་འདི་ནང་ལུ་ཏེ་ཆ་མཉམ་ཁོ་གི་ཕྱག་ཏུ་བཞེས་ཏེ་འབདཝ་ད་ལུ་ཏེ་སྟག་ཚང་གི་ཏེ་གནས་འདི་དག་ཐམས་ཅད་ཀྱང་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་འབྱོར་སྦེ་སྦེ་ཨ་ནཱ་ལས་ཏེ་ང་བཅས་ར་ཏེ་སྟག་ཚང་གི་དེ་ནང་ལས་ཕར་གདན་ས་འདི་ཚུ་མ་བཏུབ་བཏུབ་སྦེ་དར་ཞིང་རྒྱས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་རྒྱལ་སྲས་བསྟན་འཛིན་རབ་རྒྱས་ཏེ་ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་ཨིན་མས་ལགས། ད་ཨ་ནི་ཁོང་གི་བཀའ་དྲིན་ལས་བརྟེན་ཏེ་ཏེ་སྟག་ཚང་དཔལ་ཕུག་ལུ་ཡང་ཏེ་གཙུག་ལག་ཁང་མ་བཏུབ་བཏུབ་སྦེ་བཞེངས། དེ་ལས་མར་སྦེ་ད་ང་བཅས་ར་གྲྭ་ཚང་གི་ཏེ་ཕྱག་འགན་བཞེས་ཏེ་གི་སྦེ་ཏེ་ད་རུང་ད་ལྟོ་དེ་སྦེ་ཡོད་ཟེར་ཞུ་ནི། ད་དེ་དང་གཅིག་ཁར་ལུ་ཏེ་ད་ང་བཅས་ར་ད་རེས་ནངས་པ་རྫོང་ཁག་20་ནང་ལུ་ཏེ་ད་གྲྭ་ཚང་ལྟེ་བ་20་འདུག་ལགས། དེ་དང་འཁྲིལ་འཁྲིལ་བའི་གི་དགོན་ལག་དེ་དང་འཁྲིལ་འཁྲིལ་བའི་གི་དགོན་འཛིན་གྱི་གྲྭ་ཚང་དེ་དང་འཁྲིལ་འཁྲིལ་བའི་གི་བཤད་གྲྭ་སྒྲུབ་གྲྭ་ཏེ་མང་རབས་ཅིག་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་ད་ཧེ་མ་བ་ལྷག་སྦེ་ཏེ་ད་སྔར་ལས་ལྷག་སྦེ་དར་ཞིང་རྒྱས་ཏེ་གི་སྦེ་ཏེ་ད་ང་བཅས་ར་དང་མ་ཏེ་ད་མི་དབང་མངའ་བདག་ཡབ་སྲས་འདི་ཚུ་གི་ཏེ་ཐུགས་བསྐྱེད་ཀྱི་ཕྲིན་ལས་དེའི་སྦུག་ལུ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལ་སོགས་པ་གི་མཛད་པ་ཕྲིན་ལས་ལས་བརྟེན་ཏེ་གི་སྦེ་ཏེ་དར་ཞིང་རྒྱས་དང་རྒྱས། དེའི་ནང་དེ་ཉིད་ལས་ཏེ་ད་རེས་ནངས་པ་དུས་ཀྱི་འགྱུར་བ་ལས་བསྟུན་ཏེ་གི་སྦེ་ཏེ་ད་གང་ལ་གང་འཚམ་ཅིག་ང་བཅས་ར་གྲྭ་ཚང་གི་ཁ་ཐུག་ལས་ཕྱག་འགན་བཞེས་ཏེ་གི་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་འདི་ཚུ་སྤེལ་འབདཝ་ད་ལུ་དེའི་གི་རྒྱུ་མཚན་ཧ་གོ་སྟེ་གི་སྦེ་ད་ཧ་ལམ་ཅིག་ཏེ་ད་ང་བཅས་བཀའ་བརྒྱུད་དཔལ་འབྲུག་པ་བཀའ་བརྒྱུད་ཀྱི་ཆོས་འདི་ལུ་ཡང་གནམ་མེད་ས་མེད་ར་ཏེ་ད་ག་ཅི་ལོ་དོགས་པ་ཟ་མི་ག་ནི་ཡང་མེད་པར་ཏེ་དེ་སྦེ་འགྱོ་དོ་ཡོད་ལགས། ཧེ་མ་འབད་བ་ཅིན་ཏེ་ཨ་ཙི་ཙི་ང་བཅས་ར་དབུས་ཕྱོགས་ཀྱི་ཁྱད་པར་ལས་བརྟེན་དེ་ནང་ལུ་གོ་བ་བརྡ་སྤྲོད་འདི་ཏེ་གནམ་མེད་ས་མེད་ཅིག་འབད་ནི་མེད་འབདཝ་ད་ལུ་རོགས་ཏེ་མི་མང་ལུ་ཁག་མིན་ནུག་པ་ལགས། མི་མང་འདི་ཚུ་གི་སེམས་ཁ་ལུ་ཝའི་ད་འབྲུག་པ་བཀའ་བརྒྱུད་ཟེར་མི་ཆོས་འདི་ག་དེམ་ཅིག་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ཧེ་མ་རང་སོ་སོ་གི་གཡུས་ཁ་ལུ་ཏེ་ད་ཆོས་ལུགས་གཞན་དང་གཞན་དར་ཏེ་ཡོད། ཏེ་དེའི་གི་ཏེ་ཤན་ལས་བརྟེན་ཏེ་གི་སྦེ་ཏེ་ང་བཅས་འབྲུག་པ་བཀའ་བརྒྱུད་འདི་ཏེ་དེ་ཅིག་ཏེ་ད་སྲིད་ཀྱི་ཐོག་ལས་འབད་ས་ལུ་ཏེ་རོགས་ དང་པ་ར་ཡར་ལས་མར་སྡེ་སྲིད་རིམ་བྱོན་དང་དེ་གི་ནང་ལས་ཏེ་ད་དབང་ཕྱུག་བརྒྱུད་འཛིན་རིམ་པ་འདི་ཚུ་གིས་འབད་ཞིནམ་ལས་ཏེ་ད་རིམ་པ་བཞིན་དུ་སྦེ་ཏེ་སྐྱོང་བ་འདི་གིས་འགྱོཝ་ད་ལུ་དཀའ་ངལ་མ་ཐོན་མི་ང་བཅས་ཆོས་འདི་གི་ཁ་ཐུག་ལུ་ད་ཧ་ལམ་འཛིན་སྐྱོང་སྤེལ་མི་འདི་ཏེ་དཀོན་སུ་དཀོན་སུ་དཀོན་སུ་སྦེ་འགྱོཝ་ད་ལུ་ཏེ་དེ་ནང་ལུ་དཀའ་ངལ་ཅིག་ཐོན་ཏེ་གི་སྡོད་ནུག་ཟེར་ཞུ་ནི། ཨིན་རུང་ཡང་ད་ད་རེས་ནངས་པ་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ཆོས་སྲིད་ཀྱི་འཁོར་ལོ་གཉིས་ཆ་ར་ཕྱག་ཏུ་བཞེས། ཆོས་ཀྱི་ཁ་ཐུག་ལས་གནམ་མེད་ས་མེད་ཀྱི་ཏེ་ད་རུང་དཀའ་ངལ་ག་ནི་ཡང་མེད་པར་ཆོས་ཀྱི་དབུ་ཁྲིད་སྦེ་ཁོང་ར་གིས་མཛད་པའི་སྒང་ལས་ད་ཨ་ནི་འདི་ཚུ་ཡང་ད་གནམ་མེད་ས་མེད་ཀྱི་དར་རྒྱས་འགྱོ་མི་འདི་དེ་ལས་བརྟེན་ཏེ་ཨིན་པས་ལགས། ད་གནམ་མེད་ས་མེད་ལོ་རྒྱུས་ཕར་བལྟ་སྟེ་མང་པོ་མིན་འདུག། ཏེ་ད་ལྟོ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ད་སྡེ་སྲིད་ཏེ་ཀུན་མཁྱེན་རིན་པོ་ཆེ་གི་འཁྲུངས་རབས་ནང་ལུ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས་ཏེ་གངས་རིའི་རྒྱུད་དུ་རྡོ་རྗེ་གདན་བཀོད་ལ། གྲུབ་པ་སངས་རྒྱས་སྟོང་གི་རྣམ་རོལ་བ་ཟེར་སྨོ་ལགས། ཏེ་ད་ཨ་ནི་སྦེ་གསུངས་དོ་བཟུམ་སྦེ་ལུས་ཅན་གཅིག་གི་སྐྱེ་བ་འཛག་མཛད་པ། ཏེ་ད་འགྲོ་མགོན་འབྲུག་པ་དེ་ཡང་བདག་ར་ཡིན་ཟེར། ད་ཨ་ནི་གསུངས་མི་སྐབས་དེ་ལུ་ད་དཔལ་ལྡན་འབྲུག་པ་ཟེར་མི་འདི་ཏེ་ཧེ་མ་ཡར་ལས་མར་གདུང་རབས་འདི་ཏེ་རྒྱ་ཡི་གི་གདུང་ཨིན་མས་པ་སྨོ་ཤིག་ལགས། རྒྱ་ཡི་གི་གདུང་འབད་བའི་སྐབས་དེ་ལུ་ཧེ་མ་ཧེ་མ་ཏེ་སྡེ་སྲིད་ང་གིས་མ་པ་ཞུ་ཡི། ཏེ་ད་ལྕགས་ལས་ཞུན་དང་ཞུན་ལས་ཐང་ཟེར་མི་འདི་ཨིན་མས། ཏེ་ང་བཅས་ར་རྒྱ་ཡི་གི་གདུང་རབས་ཏེ་ནང་ལུ་འོང་དགོ་མི་འདི་ར་ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་བྱུང་བྱུངམ་ཨིན་མས་པ་རྒྱ་ཡི་གདུང་འདི། ཏེ་ཧེ་མ་དུས་རབས་བདུན་པའི་ནང་ཨིན་མས། ཏེ་རོགས་ཡར་ང་བཅས་ར་བོད་ཀྱི་རྒྱལ་རབས་34པ་ཏེ་ད་ཆོས་རྒྱལ་སྲོང་བཙན་སྒམ་པོ་གིས་ཆོས་རྒྱལ་སྲོང་བཙན་སྒམ་པོ་གིས་དེ་ལས་ཏེ་བོད་ལུ་སངས་རྒྱས་ཀྱི་བསྟན་པ་ཐོག་མ་བཙུགས་ནི་གི་དོན་དག་ལུ་ཏེ་དེ་ལས་ཇོ་བོ་ཤཱཀྱ་མུ་ནེ་གདན་འདྲེན་ཞུ་ནི་གི་དོན་དག་ཨིན་མས་སྨོ་ལགས། ཏེ་རྒྱ་བཟའ་ཀོང་ཇོ་ཏེ་ཡར་ལས་མར་བཙུན་མོ་སྦེ་ཏེ་རྒྱ་ནག་རྒྱལ་པོའི་གི་སྲསམོ་རྒྱ་བཟའ་ཀོང་ཇོ་ཡར་ལས་མར་བཙུན་མོ་སྦེ་ཏེ་བོད་ལུ་ཏེ་རྒྱལ་པོའི་གི་བཙུན་མོ་སྦེ་ཁབ་ཏུ་བཞེས་པའི་སྐབས་ལུ་ཏེ་ད་ཇོ་བོ་ཤཱཀྱ་མུ་ནེ་གདན་འདྲེན་ཞུ་མི་གི་ཏེ་རྒྱ་ནག་གི་གྱད་ཚ་ཏེ་ད་ལྷ་དགའ་དང་ཀླུ་དགའ་ཟེར་ད་ཨ་ནི་སྦེ་ཨིན་མས་ལགས། ད་དེ་ཚུ་ཏེ་མ་པ་ཧེ་མ་ལས་ར་རོགས་སྤྱན་རས་གཟིགས་ཀྱི་སྤྲུལ་པ་སྦེ་ཏེ་དེ་སྦེ་ཨིན་པས། ད་ཨ་ནི་གིས་སྦེ་ཏེ་ད་མར་ང་བཅས་ར་བོད་ལུ་ཏེ་ད་ཡར་ང་བཅས་ཀྱི་ཁྱིམ་ཚང་ད་བྱང་ཕྱོགས་ཀྱི་ཁ་ཐུག་ཨིན་པས། ཏེ་བོད་གངས་ཅན་གྱི་ལྗོངས་ལུ་ཏེ་འཛམ་བུ་གླིང་ནང་ལུ་རྙེད་པར་དཀའ་བའི་གི་ཏེ་ཡིད་བཞིན་གྱི་ནོར་བུ་ཇོ་བོ་ཤཱཀྱ་མུ་ནེ་འདི་ཏེ་མར་ལུ་གདན་འདྲེན་ཞུ་སྦེ་སྦེ་ཨིན་མས་ལགས། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནི་གི་སྐབས་དེ་ལུ་ཏེ་ད་དེ་མར་ཞུ་ཚུགས་མི་འདི་ཏེ་གྱད་ལྷ་དགའ་དང་ཀླུ་དགའ་གིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་དེ་སྦེ་ཨིནམ་ལས་བརྟེན་ཏེ་ཆོས་རྒྱལ་སྲོང་བཙན་སྒམ་པོ་ཡང་གནམ་མེད་ས་མེད་ཀྱི་ཐུགས་མཉེས་ཏེ་གི་སྦེ་ཏེ་ད་གྱད་ལྷ་དགའ་ལུ་ཏེ་ད་གཙང་གི་ཁ་ཐུག་ལུ་ཏེ་ད་ཉང་སྟོད་ཁུ་ལུ་གི་ཡུལ་ཟེར་མི་ནང་ལུ་གནས་གཞི་ཡུལ་དང་བཅས་པའི་ཆ་མཉམ་ར་ཏེ་ད་ཁོ་ར་ལུ་རང་དབང་སྦེ་གནང་ནུག་པ། དེ་བཟུམ་སྦེ་ཀླུ་དགའ་ལུ་ཡང་དེ་སྦེ་གནང་ནུག། ཨིན་རུང་ཡང་ཏེ་ད་ད་ལྟོ་ནཱ་ལས་མར་ད་ང་བཅས་ཀྱི་དཔལ་ལྡན་འབྲུག་པའི་གི་གདུང་འདི་ལུ་ཏེ་རྒྱ་ཡི་གི་གདུང་འདི་ལུ་དཔལ་ལྡན་འབྲུག་པ་ཟེར་བྱོན། དཔལ་ལྡན་འབྲུག་པ་ལས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་སྲིད་གཉིས་ལྡན་གྱི་བསྟན་པ་འདི་ཏེ་དེ་སྦེ་བྱུང་བྱུངམ་ཨིནམ་ལས་བརྟེན་ཏེ་གིས་དེ་ཚུ་གི་ཁུངས་དང་ར་ལུང་འདི་ཤེས་དགོཔ་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་འབྲུགཔ་ཅིག་ཨིན་མི་གི་ཆ་ལས་ཏེ་དེ་ཨིན་ཅི་མིན་ཅི་མཁྱེན་དགོ་ལགས། ཏེ་ད་ཆོས་ལུགས་ག་ཅི་ཨིན་རུང་ཨིན་ང་ཞུ་ནི་མེད། ཏེ་དེ་ཚུ་ཞུ་དོ་བཟུམ་སྦེ་ཨིན། དེ་ནང་ལུ་ཆོས་ལུགས་ཀྱི་རྣམ་གཞག་མེད་པ་ཅིན་ད་དང་པ་ར་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་ནང་ལུ་ཏེ་སྐྱེས་ད་ཞིནམ་ལས་ཤར་ལུ་སྐྱེས་རུང་ལྷོ་ལུ་སྐྱེས་རུང་ནུབ་ལུ་སྐྱེས་རུང་བྱང་ལུ་སྐྱེས་རུང་དཔལ་ལྡན་འབྲུག་པའི་གི་མི་སེར་ཨིན་ལགས། དཔལ་ལྡན་འབྲུག་པ་ཨིན། ང་བཅས་འབྲུག་པའི་གི་མི་སེར་ཨིན། དེ་ནང་ལུ་མི་དབང་མངའ་བདག་རིམ་བྱོན་གྱི་ཏེ་ཆབ་སྲིད་ཀྱི་མངའ་འོག་ལུ་སྐྱེས་སྐྱེསཝ་ཨིན། འགོ་བསྟན་སྲིད་ཀྱི་གོངམ་ཏེ་མི་དབང་མངའ་བདག་ཡབ་མེས་སྲས་གསུམ། ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་རིམ་བྱོན་ད་གདན་རབས་གསེར་གྱི་ཕྲེང་བ་རིམ་པ་འདི་ཚུ་ཏེ་བྱོན་མི་འདི་ཚུ་དང་ལྷག་པར་དུ་ཏེ་རང་རང་སོ་སོ་གི་ཆོས་བརྒྱུད་ཀྱི་བདག་པོ་ལེ་ཤ་ཅིག་ར་བཞུགས་ཏེ་ཡོད་ལགས། ད་ལྟོ་སྤྲུལ་པའི་གི་སྐུ་ཏེ་འཇིག་རྟེན་ནང་འཚོ་ཞིང་གཞེས་ཏེ་གི་སྦེ་ད་མཚན་སྟོན་དགོ་པ་ཅིན་སྟོན་མི་ཚར། ཨིན་རུང་ར་སྤྱི་ཡོངས་ཀྱི་ཆ་ལས་ཏེ་ད་དཔེར་ན་ག་ཏེ་ལྟ་སྨོ་ལགས། ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་ཏེ་རྒྱ་གར་ནང་བཟུམ་ཅིག་ལྟ་རུང་ཏེ་བྷ་རཏ་ཟེར་གོ་ལས་ཁོང་ར་ང་བཅས་རྒྱ་གར་ཨིན་ཟེརཝ་ད་ལུ་ཁོང་ར་ནང་འཁོད་ནང་ལུ་ཆོས་ལུགས་མི་རིགས་མ་འདྲཝ་ཐ་ན་ལུ་སྐད་ཡིག་ལས་འགོ་བཙུགས་ཏེ་གི་སོ་སོ་འདུག། ཏེ་ཨིན་རུང་བྷ་རཏ་ཟེར་མི་འདི་ག་དེ་སྦེ་བྱུང་བྱུངམ་ཨིན་ན། རྒྱ་གར་ཟེར་མི་འདི་ག་དེ་སྦེ་ཨིན་ན་ཟེར་མི་འདི་ཞེན་ཁོག་འདི་ཏེ་ཁོང་ར་ལུ་ཡོད་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ར་ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་རྒྱ་མི་ནང་ཨིན་རུང་འདྲ་ཨིན་མས་ལགས། ཏེ་ད་དེ་ནང་ལུ་ལ་ལུ་ཅིག་གིས་ཆོས་ལུགས་ཁས་མ་ལེན་མི་ཡོད། ཆོས་ལུགས་ཁས་ལེན་ཏེ་འབད་ས་ཅིག་རུང་ནང་འཁོད་ནང་ལུ་ཆོས་ལུགས་འདྲཝ་མ་འདྲཝ་ཏེ་ཁོང་ར་ནང་གསེས་ཀྱི་མི་རིགས་ཀྱི་ཁྱད་པར་ལེ་ཤ་ཡོད། ཨིན་རུང་ད་རེས་ནངས་པ་ཁོང་རའི་གི་སྲིད་བྱུས་ར་ཏེ་ང་བཅས་ཆ་མཉམ་ར་རྒྱ་མི་ཨིན་ཟེར་མི་འདི་གི་ཏེ་ད་སྲིད་བྱུས་ཅིག་བཟོ་སྟེ་གི་སྦེ་ཏེ་One China Policy ཟེར་སླབ་མས་སྨོ་ལགས། ད་ཨ་ནི་མི་རིགས་ཀྱི་ཞེན་ཁོག་རང་གི་རིགས་དང་ཁུངས་ག་ཏེ་ལས་བརྟེན་ཏེ་བྱུང་ཡི་ག་ཟེར་མི་འདི་གིས་མས་པ་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་འབྲུག་པ་ཟེར་ཁས་ལེན་ད་ཞིནམ་ལས་ཤར་ཕྱོགས་ཀྱི་འབྲུག་ཨིན་རུང་ཨིན། ལྷོ་ཕྱོགས་ཀྱི་ཨིན་རུང་ཨིན། ནུབ་ཕྱོགས་ལུ་ཨིན་རུང་ཨིན། བྱང་ཕྱོགས་ལུ་ཨིན་རུང་ཨིན། ཏེ་འབྲུག་པའི་གི་མི་ཨིན་ཟེར་ཞུ་ནི། འབྲུག་པའི་གི་མི་ཨིན་ཟེར་འབད་ཞིནམ་ལས་ཨ་ནི་འབྲུག་པའི་གི་ཁུངས་འདི་ཤེས་དགོ་མི་འདི་ང་བཅས་ར་གི་འགན་ཁུར་ཨིན། དེ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནགས་ཚལ་ནང་མར་སྡོད་མི་གི་ཏེ་སྤྱ་དང་ཁྱད་པར་ག་ནི་ཡང་མེད་ཟེར། རྒྱུས་པ་མ་ཤེས་ནགས་ཀྱི་སྤྲེའུ་འདྲ་ཟེར་སྨོ་ཤིག་ལགས། ཏེ་ད་ཨ་ནི་སྦེ་ས་སྐྱ་པཎ་ཆེན་གྱིས་གསུངས་དོ་བཟུམ་ཨིན་མས། ནགས་ལ་གནས་པའི་སྤྲེའུ་དག། ལྗོན་པའི་ཤིང་ལ་མི་གཙང་དོར་ཟེར་གསུངས་དོ་བཟུམ་སྦེ་ཏེ་ད་སྤྱ་འདི་ཚུ་སྡོད་རི་ཁར་སྡོད། ཁོང་རའི་གི་ཁྱིམ་ཟེར་རུང་ཕ་གཞིས་ཟེར་རུང་རི་ཁ་གི་ཤིང་འདི་ཚུ་ཨིན་ཟེར། ཨིན་རུང་ཏེ་ཤིང་འདི་ཚུ་གུ་ལུ་ཏེ་ད་བཙོག་པ་དང་མི་གཙང་བ་འདི་ཚུ་བཏང་སྟེ་གི་སྦེ་འབད་ཡོད་ཟེར། ཨ་ནི་བཟུམ་སྦེ་ང་བཅས་ར་ཏེ་ད་ཁ་ལས་འབྲུགཔ་ཨིན་ཟེར་སླབ། མི་རེ་འབྲུག་པ་འབད། རྒྱལ་ཁབ་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ཏེ་དེ་སྦེ་གོང་མ་ཏེ་མངའ་བདག་ཡབ་མེས་སྲས་གསུམ་གྱི་སྐུ་དང་གྲིབ་མ། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་དང་གྲིབ་མ། ཁོང་གི་ཐུགས་རྗེ་གི་སྐྱབས་འོག་ལུ་སྡོད་བཞིན་དུ་ལུ་ཏེ་ད་སེམས་ཁ་ལུ་ག་ཅི་ཡོད་ཟེར་བ་ཅིན་ཏེ་ད་འབྲུག་པ་ཟེར་སླབ་པའི་གི་ལྷག་པར་དུ་དཔལ་ལྡན་འབྲུག་པ་འདི་ལུ་སེམས་ཀྱི་གཏིང་ལས་ར་ཏེ་ད་དེ་ལུ་དགའ་སྣང་མེད། སྤྲོ་སྣང་མེད། ཞེན་པ་ལོག་སྟེ་གི་སྦེ་ཏེ་དེ་ལས་ད་འབྲུག་པའི་གི་ལུགས་སྲོལ་ཅིག་ལྷག་པར་དུ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་བཙུགས་བཞག་མི་གི་ལམ་ལུགས་ཅིག་ལས་མར་ལྟ་དྲངས་ཏེ་འོང་བ་ཅིན་དེ་ལུ་ཞེན་དོ་ལྟ། ནང་སེམས་ཁོག་ལས་ཏེ་མ་དགའ་བཞིན་དུ་ཕྱི་ལུ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཏེ་གནས་སྟངས་ཀྱིས་འགྱོ་མ་བཏུབ་པར་ཏེ་འབད་དགོ་པའི་གི་དུས་ཚོད་ལུ་མར་ཨ་ནེ་སྦེ་ལྷོད་དེ་ནུག། དེ་བཟུམ་གྱི་བུ་བང་ཅིག་གིས་མ་ནི་གི་རང་གིས་རང་སྡུག་བསྔལ་ནི་གི་གཞི་ཅིག་ར་ཨིན་ལགས། ད་ཨ་ནི་འབདཝ་ད་ཨ་ནི་བཟུམ་མ་སྡོད་པར་ཞིནམ་ད་ཏེ་ད་དེ་ཚེ་ལས་ཞུ་དོ་བཟུམ་སྦེ་ཆོས་ལུགས་དང་དེ་ཚུ་གི་དབྱེ་བ་ག་ནི་མེད་པར་རང་རང་སོ་སོ་གི་ཆོས་དད་རང་མི་ཨིན་མས། འབྲུགཔ་ཅིག་ཨིན་མི་གི་ཆ་ལས་དཔལ་ལྡན་འབྲུག་པ་ཟེར་མི་འདི་གི་ཁུངས་དེ་གི་སྐུ་དང་གྲིབ་མ་དེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་དེ་སྦེ་བྱུང་ཡི་ག་གི་དེ་ཏེ་ཨིན་ཅི་མིན་ཅི་མཁྱེན་དགོཔ་ཁག་ཆེ། ད་དེ་དང་གཅིག་ཁར་ལུ་མཁྱེན་མི་འདི་ཚུ་གིས་ཏེ་ཕར་གོ་བ་བརྡ་སྤྲོད་འབད་བའི་གནས་སྐབས་ནང་ལུ་ཏེ་ཆོས་ལུགས་ཀྱི་ཕྱོགས་རིས་མི་རིགས་ཀྱི་ཕྱོགས་རིས་ཀྱི་དབང་དུ་བཏང་སྟེ་གི་སྦེ་ཏེ་མ་འོངས་པ་གི་ན་གཞོན་འདི་ཚུ་ལུ་ང་བཅས་ར་རྒྱལ་ཁབ་ཀྱི་སྲོག་ཤིང་འདི་ཚུ་ལུ་ཏེ་གོ་བ་བརྡ་སྤྲོད་ཕྱི་འགྱུར་སྦེ་མ་འབད་བར་དྲང་པོ་དྲང་བཞག་སྦེ་ཨིནམ་ཨིནམ་དང་མེནམ་མེནམ་ཏེ་ད་ཚངས་པའི་གི་ཐིག་རྐྱབ་དྲང་སྲོང་གི་ཁ་བོ་མདུན་དུ་བཙུགས་དགོཔ་འདི་ཏེ་ང་བཅས་ཀྱི་ལས་འགན་ཨིན་མས་ཟེར་ཞུ་ནི། ད་དེ་དང་གཅིག་ཁར་ལུ་ད་ནཱ་ལས་མར་ཏེ་ད་ང་བཅས་ར་རྒྱ་ཡི་གི་གདུང་ཟེར་སླབ་ད་ལུ་ཏེ་ད་ཧེ་མ་ར་ཏེ་རྒྱ་ནག་ལས་བྱུང་བྱུངམ་ཨིན་པས། ཏེ་དེ་ལས་བརྟེན་ཏེ་རྒྱ་ཡི་གདུང་ཟེར་སླབ་དགོཔ་ཨིན་པས་སྨོ་ལགས། ཏེ་ཨིན་དེ་འབད་ས་ཅིག་ར་རྒྱ་ལས་སྦེ་བོད་ལུ་འོང་། བོད་ལས་སྦེ་འབྲུག་ལུ་འབདཝ་ལས་ད་མི་རབས་ལས་མི་རབས་ལེ་ཤ་ཏེ་ཡར་སོ་ཡི་ལགས། ཏེ་ལོ་འབད་བ་ཅིན་ཏེ་སྤྱི་ལོ་དུས་རབས་བདུན་པ་ནང་ལས་ཏེ་ད་རྒྱ་ཡི་གི་ཡུལ་ལས་ཏེ་ད་གྱད་ལྷ་ཁང་ཟེར་མི་འདི་ཚུ་བོད་ལུ་ཐོན་ནུག། ཏེ་ད་དུས་རབས་བདུན་པ་ལས་འགོ་བཙུགས་པ་ཅིན་ད་ཧ་ལམ་ལོ་1300་དེ་ཅིག་འགྱོཝ་ཨིན་པས་ཨིན་མས། ད་ཨ་ནེམ་ཅིག་གི་ཧེ་མ་ལས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་གྱད་ལྷ་ཁང་ལུ་དེ་ལས་ཏེ་རོགས་ཆོས་རྒྱལ་སྲོང་བཙན་སྒམ་པོ་གིས་བཀའ་དྲིན་བསྐྱངས་ཏེ་གི་སྦེ་ཏེ་ད་གཙང་ཆུ་ཉང་སྟོད་འཁོར་ལོ་གི་ཡུལ་ཟེར་མི་ནང་ལུ་གནས་གཞི་དང་བཅས་པ་གནང་། དེ་ནང་ལུ་ཏེ་ཕྱག་བཞེས་ནང་ལས་སྦེ་དེ་ལས་ཏེ་རྒྱ་ཡི་གི་གདུང་རབས་ཅིག་དེ་སྦེ་འོང་ནུག་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ཧེ་མ་དུས་རབས་ཏེ་དགུ་པའི་ནང་འབད་བ་ཅིན་ཨོ་རྒྱན་རིན་པོ་ཆེ་གི་དངོས་སློབ་ཏེ་རྒྱ་འཇམ་དཔལ་གསང་བ་ཟེར་མི་གི་གྲུབ་ཐོབ་ཅིག་ཏེ་ད་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་རྒྱ་འཇམ་དཔལ་གསང་བ་ཟེར་མི་འདི་གི་གྲུབ་ཐོབ་ཅིག་བྱུང་འབདཝ་ད་ལུ་ཁོ་གིས་ཏེ་ཉམས་སྣང་ནང་ལུ་ག་དེ་སྦེ་གཟིགས་ནུག་གོ་ཟེར་བ་ཅིན་ཏེ་ལ་སྟོད་ཀྱི་ཡར་བོད་ཀྱི་ཏེ་ལ་སྟོད་ཀྱི་དེ་ནང་ལུ་མཚོ་ཆེན་པོ་ཅིག་དེ་ནང་ལུ་ཏེ་ད་མེ་ཏོག་པདྨ་དཀརཔོ་84་འབད་མི་ཅིག་ད་ཁོ་གི་ཉམས་སྣང་ནང་ཨིན་མས་མས་ལགས། སྒོམ་པའི་གི་ཉམས་སྣང་ནང་ཏེ་ད་ཨ་ནི་སྦེ་འབདཝ་ད་ལུ་གཟིགསཔ་ད་ལུ་ཏེ་ད་ཁོ་གིས་ཏེ་ཨ་ནི་གི་ད་བརྟག་པ་དེ་ལུ་གཟིགསཔ་ད་ལུ་མ་འོངས་པ་ནང་ལུ་དེ་ལས་རྒྱ་ཡི་གི་གདུང་རབས་དེ་ལས་སྤྱན་རས་གཟིགས་ཀྱི་སྤྲུལ་པ་ཏེ་84་ཏེ་བྱུང་ནི་གི་ལུང་བསྟན་འདི་ཏེ་ཨ་ནི་ལས་ཐོབ་ཐོབཔ་ཨིན་པས་ཟེར་ཞུ་ནི། ཏེ་དེ་ལས་བརྟེན་ཏེ་ཁོ་ར་གིས་ཏེ་ས་བྱང་ཕྱོགས་བོད་ཀྱི་རྒྱལ་ཁམས་འདི། ང་ཐུགས་རྗེ་ཆེན་པོའི་བརྒྱུད་པ་ལ། ཁྱད་པར་ལྷ་ཡི་རྣམ་འཕྲུལ་ནི། བཅུ་ཕྲག་བརྒྱད་ཀྱི་བར་དུ་བྱོན་ཟེར། ཨ་ནི་ཏེ་ད་རྒྱ་ཡི་གི་གྱད་ལྷ་ཁང་གི་ཏེ་གདུང་ལས་མར་སྦེ་ཏེ་འབད་ཡི་ཤུལ་ལས་ཏེ་བོད་ཀྱི་རྒྱལ་ཁམས་འདི་ནང་ལུ་ཏེ་ད་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཏེ་84་གི་བར་དུ་ད་ཨ་ནི་སྦེ་བྱུང་ནི་ཨིན་མས་ཟེར། དེ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ད་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་ད་དཔལ་ལྡན་འབྲུག་པའི་གི་བསྟན་པ་རྒྱས་པའི་གི་སྨོན་ལམ་ཏེ་ཚེས་པའི་གི་ཟླ་བ་ཟེར་མི་ནང་ལུ་ཨ་ནི་སྦེ་ཡོད་ལགས། སྤྱན་རས་གཟིགས་དབང་84་ཡི། སྙིང་པོའི་བསྟན་པ་གསལ་བར་ཞལ་བཞེས་བཞིན། སྤྲུལ་པའི་གདུང་འཛིན་ནོར་བུའི་ཕྲེང་སོགས་ཀྱིས། དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར། ཨ་ནི་རྒྱ་འཇམ་དཔལ་གསང་བ་གི་ལུང་བསྟན་དང་མཐུན་པ་སྦེ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་བསྟན་པ་འདི་ཏེ་རྒྱས་པའི་གི་ཐུགས་སྨོན་འདི་ཏེ་དེ་སྦེ་མཛད་མཛདཔ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་ལུ་གཞན་ཡང་ཏེ་ང་བཅས་ར་རྒྱ་ཡི་གི་གདུང་རབས་འདི་ལས་མར་ཏེ་ཧེ་མ་ཏེ་བསྟན་པ་འདི་ལུ་སྔ་དར་དང་ཕྱི་དར་ཟེར་གཉིས་ཡོདཔ་སྨོ། བོད་ལུ་ཨིན་ལགས། བསྟན་པ་སྔ་དར་ཕྱི་དར་ཟེར་མི་འདི། ཨ་ནི་བསྟན་པ་སྔ་དར་དང་ཕྱི་དར་ཟེར་གཉིས་སྦེ་ཕྱེ་ཡི་གི་ནང་ལས་བསྟན་པ་སྔ་དར་གྱི་སྐབས་སུ་ལུ་འབད་བ་ཅིན་ཏེ་མཁན་པོ་བོ་དྷི་ས་ཏྭ་གིས་ཡར་བོད་ལུ་ཏེ་ཧེ་མ་ར་ཏེ་ད་ང་བཅས་ར་རབ་ཏུ་བྱུང་མི་བྱུང་བག་ཆགས་རབ་ཏུ་བྱུང་མི་བྱུང་བཏུབ་མི་བཏུབ་བལྟ་ནི་གི་དོན་དག་ལུ་ཏེ་སད་མི་བདུན་ཟེར་ཏེ་ལོ་ཙཱ་བ་བཻ་རོ་ཙ་ན་གིས་དབུ་གཙོས་པའི་གི་སད་མི་བདུན་རབ་ཏུ་བྱུང་ཡོདཔ་ལགས། ཨ་ནི་གི་སྐབས་ནང་ལུ་ཏེ་སད་མི་བདུན་གྱི་ཏེ་གྲལ་ཁར་ལུ་ཡོད་པའི་གི་ཏེ་ས་བ་རཏྣ་མཚོ་ཟེར་མི་འདི་ཏེ་མཁན་ཆེན་ཞི་བ་འཚོ་གི་མཚན་ལས་གྲགས་ཏེ་གི་སྦེ་བཏགས་བཏགསཔ་ཨིན་པས་སྨོ་ལགས། དེ་བཟུམ་སྦེ་དེ་ལས་ཏེ་ཡེ་ཤེས་དབང་པོ་ཟེར་གཉིས་བྱོན་ཡི་ཟེར། ད་ཡེ་ཤེས་དབང་པོ་གིས་ཏེ་ད་ཡར་བོད་ལུ་མཁན་པོ་ཞི་བ་འཚོ་ཡི་གི་ཏེ་རྒྱལ་ཚབ་སྦེ་ ཏེ་ད་ལས་མཁན་པོ་གི་ཁྲི་ཐོག་བཟུང་སྟེ་གི་སྦེ་ཏེ་བོད་ཀྱི་སྤྱིར་བཏང་གི་ཏེ་བླ་མཆོད།